མི་རྗེ་ཚོགས་དཔོན་བཀའ་དྲིན་ཆེ་ལགས། ད་ང་རའི་དྲི་བ་འདི་ཐད་ཀར་ང་བཅས་ར་མི་རྗེ་དངུལ་རྩིས་བློན་པོ་མཆོག་ལུ་ཏེ་ཟུར་ཕོགས་མ་དངུལ་གྱི་སྐོར་ལས་པེན་ཤཱན་གྱི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཟུར་ཕོགས་མ་དངུལ་བཞེས་མི་འདི་ག་ག་ར་འདུག་ཟེར་བ་ཅིན་ད་ང་བཅས་ཀྱི་ཞི་གཡོགཔ་འདི་ཚུ་ཨིན་མས། གཅིག་སྤྱི་གཡོགཔ་ཨིན་མས་ལགས། དེ་ལས་གསུམ་པ་ཚུ་འདི་ལུ་ཏེ་དྲག་ཁག་གསུམ་གྱི་དམག་སྡེ་འདི་ཚུ་ཨིན་མས་ཟེར་ཞུ་ནི་ཨིན་ལགས། ད་འདི་ཡང་ཏེ་ཐོབ་ནི་གི་ཐབས་སྒྲིག་འདི་ག་དེ་སྦེ་སྒྲིག་སྟེ་འདུག་ཟེར་བ་ཅིན་ལགས། དང་པ་འདི་ཏེ་ཁོང་ར་ནཱ་གཞུང་རྩ་བ་གསུམ་ལས་ཕྱག་ཞུ་བའི་གི་ནམ་དུས་ལུ་ཏེ་ཁོང་ར་གི་ཟླ་རིམ་གྱི་དངུལ་ཕོགས་ནང་ལས་ཏེ་བརྒྱ་ཆ་ལས་11དེ་རེ་བཏོགཔ་ཨིན་མས་ལགས། དེ་ལས་བརྒྱ་ཆ་ལས་15འདི་གཞུང་གི་ཁ་ཐུག་ལས་ཁ་སྐོང་སྦེ་གནང་སྦེ་ཡོངས་བསྡོམས་ཀྱི་བརྒྱ་ཆ་26འདི་ཟླ་རིམ་བཞིན་དུ་ཕར་ང་བཅས་ར་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁང་ནང་ལུ་བཙུགསཔ་ཨིན་མས་ཟེར་ཞུ་ནི། དེ་ལས་ཁོ་ར་དགོངསམ་ཞུཝ་ད་ལུ་ཏེ་ཨ་ནི་མ་དངུལ་འདི་ཐོབ་ཨིན་མས་ལགས། དེ་འབདཝ་ད་ལུ་དགོངསམ་ཞུཝ་ད་ལུ་ཏེ་ཚར་གཅིག་གུ་ལུ་ཐོབ་ཨིན་མས་ག་ཟེར་བ་ཅིན་མེན་པས་ལགས། དེ་ནང་ལུ་ཏེ་བཅའ་སྒོ་རྐྱབ་སྟེ་གི་སྦེ་གཅིག་འདི་ཟུར་ཕོགས་པེན་ཤཱན་ཟེར་ཏེ་གཅིག་འདི་པྲོ་བི་ཌེནཊ་ཕཱནཌ་འཚོ་རྟེན་ཟེར་ཏེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་འཚོ་རྟེན་གྱི་མ་དངུལ་འབད་བ་ཅིན་ཏེ་ཁོ་ར་དགོངསམ་ཞུ་ཅིག་ཐོབ་ཨིན་མས་ལགས། དེ་འབདཝ་ད་ལུ་ད་ཨ་ནི་པེན་ཤཱན་འདི་ཏེ་ཁོ་ར་སྐྱེས་ལོ་57ལངམ་ད་རྐྱངམ་ཅིག་ལས་བརྒལ་མི་ཐོབ་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་བཅའ་སྒོ་རྐྱབ་ད་ལུ་བརྒྱ་ཆ་10འདི་འཚོ་རྟེན་བརྒྱ་ཆ་16འདི་ཏེ་པེན་ཤཱན་སྦེ་འབདཝ་ད་ལུ་སྟབས་མ་བདེ་མི་ཅིག་ཆུང་ཀུ་ཅིག་ཨ་ནཱ་ལས་ཐོནམ་མས་ཟེར་ཏེ་ཁོང་གི་ཞུ་བ་འདི་ཨ་ནི་ཨིན་མས་ལགས། ཏེ་ཞི་གཡོགཔ་ཅིག་གིས་དཔྱེ་སྦེ་ཞུ་དགོ་པས་ལགས། ཞི་གཡོགཔ་ལུ་བཞག་སྟེ་གི་ཞི་གཡོགཔ་ཅིག་གིས་གཞུང་ནང་ལུ་ལོ་21དེ་ཅིག་ཕྱག་ཞུ་བ་ཅིན་དེ་ལས་རང་བཞིན་གྱིས་ར་ཏེ་ཕར་ང་བཅས་ཟུར་ཕོགས་ཀྱི་ལས་རིམ་ནང་ལུ་འཛུལ་འགྱོཝ་ཨིན་མས་ལགས། པེན་ཤཱན་གྱི་སི་ཀིམ་ནང་ལུ་འཛུལ་འགྱོཝ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ཨ་ནི་ཞི་གཡོགཔ་འདི་ཏེ་ཁོ་ར་ཧ་སུ་སྦེ་དགོངསམ་ཞུ་དགོ་པ་ཅིན་ལགས། ཨར་ལི་རི་ཊ་ཡར་མེནཊ་འདི་ཧ་སུ་སྦེ་དགོངསམ་ཞུ་དགོ་པ་ཅིན་ད་ཁོ་ར་ལོ་ངོ་57མ་ལང་ཚུན་ཚོད་ཁོ་གིས་ནི་ཟུར་ཕོགས་ཐོབ་ནི་གི་དོན་ལས་ཨ་ནེམ་ཅིག་སྒུག་དགོ་པས་ཟེར་ཏེ་ད་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཞི་གཡོགཔ་འདི་ཚུ་ག་ཅི་སླབ་མི་ག་ཟེར་བ་ཅིན་ད་ང་བཅས་ད་མ་རྒསཔ་ཚུན་ཚོད་ཕར་ཞི་གཡོགཔ་ནང་ལུ་ད་སྡོད་དགོ་མི་ཟེར། ད་ལོ་43ལང་སྦེ་ཏེ་དགོངསམ་ཞུ་དགོ་པ་ཅིན་ཏེ་ལོ་15དེ་ཅིག་ཟུར་ཕོགས་མ་དངུལ་ཐོབ་ནི་ལུ་སྒུག་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ནངས་པ་ད་རུང་ཞི་གཡོགཔ་དག་པ་ཅིག་དགོངསམ་ཞུ་མི་འདི་ཡང་ཏེ་ཨ་ནི་སྦེ་བརྟེན་ཏེ་ང་གིས་ཕྱེ་ཅི་ལགས། ད་ང་ཡང་ཏེ་ལོ་ད་19ཡར་སོ་ཡི། ད་མགྱོགས་པ་ར་ལོ་21ལང་འོང་ཞི་གཡོགཔ་ནང་ལུ། ད་ལོ་21ལང་པའི་སྒང་ལས་ཏེ་ངེ་གི་ཟུར་ཕོགས་ཀྱི་མ་དངུལ་འདི་ཏེ་མི་ཐོབ་ཟེར། ཏེ་ལོ་གནམ་མེད་ས་མེད་སྒུག་དགོ་པས་ཟེར། ལོ་15 16དེ་ཅིག་སྒུག་དགོ་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཧ་སུ་སྦེ་ཏེ་དགོངསམ་ཞུ་དགོ་མི་འདི་ཏེ་ཨ་ནི་ལས་བརྟེན་ཏེ་ཨིན་ཟེར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་གི་པེན་ཤཱན་གྱི་ང་བཅས་ཀྱི་སི་ཀིམ་འདི་ཨ་ཙི་སྟབས་མཐུན་སྦེ་ཏེ་བདེ་ཏོག་ཏོ་ཅིག་ཏེ་གདམ་ཁ་འདི་ཁོ་ལུ་ཏེ་ག་དེ་སྦེ་བཞེས་ནི་ཨིན་ན། འཚོ་རྟེན་སྦེ་བཞེས་ནི་ཨིན་ན་ཏེ་ཟུར་ཕོགས་སྦེ་བཞེས་ནི་ཨིན་ན། ཏེ་ཨ་ནི་གདམ་ཁ་འདི་ཁོ་ལུ་བཞག་པ་ཅིན་མི་དྲག་ག་ཟེར་ཏེ་ང་རའི་དྲི་བ་འདི་དངུལ་རྩིས་བློན་པོ་མཆོག་ལུ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ།